ཨ་ལུ་མངལ་ནང་ཆགས་པའི་ཉིནམ་འདི་ལས་འགོ་བཙུགས་ཏེ་ཨ་ལུའི་མངལ་སྒོང་དུས་སྐབས་ཀྱི་ཕམ་ཚུ་ལུ་ཨ་ལུ་ཚུའི་འཚོ་བའི་འཕྲོད་བསྟེན་གོང་འཕེལ་དང་མ་འོངས་སྒྲིང་སྒྲི་བཟོ་ནིའི་རིན་ཆེན་གསེར་གྱི་གོ་སྐབས་བྱིནམ་ཨིན། ཨ་ལུ་ཡར་སྐྱེད་བཏང་ནི་དང་ལྷབ་སྦྱང་འབད་དེ་མ་འོངས་མི་ཚེ་མཐར་འཁྱོལ་ཅན་བཟོ་ནིའི་དོན་ལུ་དུས་སྐབས་འདི་ནང་ཨའི་དང་ཨ་ལུ་གཉིས་ཆ་ར་ལུ་གཅེས་སྐྱོང་དང་གསོ་སྐྱོང་ལེགས་ཤོམ་སྦེ་བྱིན་ནི་འདི་ག་ནི་བ་གལ་ཆེ། དེ་ཡང་མངལ་ནང་གི་དུས་སྐབས་བདེ་ཏོག་ཏོ་དང་མངལ་སྒོང་ཨ་ལུ་གཅེས་སྐྱོང་དང་ཡར་སྐྱེད་ཀྱིས་ཨ་ལུ་ཚུ་མི་ཚེ་གཅིག་ཡར་སྐྱེད་དང་གོང་འཕེལ་བཏང་ནིའི་གཞི་འགྱམ་ཚུ་སྒྲིག་སྟེ་ཨ་ལུ་ཚུ་ཁོང་རའི་མ་འོངས་པ་སྒྲིང་སྒྲི་དང་ལེགས་ཤོམ་བཟོ་ནི་ནང་གྲ་སྒྲིག་འབདཝ་ཨིན། ང་བཅས་ཀྱིས་ཐབས་ཤེས་མ་འདྲཝ་ལེ་ཤ་གི་ཐོག་ལས་ཨ་ལུ་ཚུ་ནུས་པ་ཅན་སྦེ་ཡར་སྐྱེད་བཏང་ནི་ནང་རྒྱབ་སྐྱོར་ག་དེ་དྲག་དྲག་འབད་ཚུགས། ལྷག་པར་དུ་ཨ་ལུ་ཡར་སྐྱེད་འདི་ཨ་ལུ་མངལ་ནང་ཆགས་པའི་ཉིནམ་འདི་ལས་འགོ་བཙུགསཔ་ཨིནམ་ལས་ཨ་ལུའི་ཨའི་དང་ཨ་པ་གིས་མངལ་ནང་ཡོད་པའི་ཨ་ལུ་ལུ་ཡར་སྐྱེད་བཏང་ནིའི་སེམས་ཤུགས་བྱིན་དགོཔ་ཨིན། དེ་ཡང་མངལ་ནང་ཡོད་མི་ཨ་ལུ་གིས་བདུན་ཕྲག་24ལས་སྒྲ་དང་སྐད་ཚུ་གོཝ་ལས་ཨ་ལུ་ལུ་སྲུང་རེ་བཏང་དེ་ལས་གླུ་གཞས་ཧན་ཏོང་ཏོ་ཚུ་ཉན་བཅུག་དགོ། ཨ་ལུ་ཨའི་གིས་ཨ་ལུ་དང་མོ་རའི་གཟུགས་ཁམས་འཕྲོད་བསྟེན་གྱི་དོན་ལུ་བཞེས་སྒོ་བཅུད་ཅན་བཟའ་དགོ། དེ་ཡང་མངལ་ཆགས་པའི་གནས་སྐབས་ནང་ཨའི་གིས་ག་ཅི་བཟའ་མི་འདི་ཨ་ལུ་གིས་ཡང་བཟའཝ་ཨིན། ཨའི་གི་སེམས་ཁམས་འཕྲོད་བསྟེན་གྱིས་ཨ་ལུ་མངལ་ནང་སྡོད་པའི་སྐབས་དང་སྐྱེས་ཚར་བའི་ཤུལ་ལས་ཡང་ཨ་ལུ་ལུ་ཐད་ཀར་དུ་གནོད་ནི་ཨིནམ་ལས་སེམས་སྡུག་འབད་ནི་མི་འོང་། ཨ་ལུའི་ཨའི་དང་ཨ་ལུ་གི་ཉེན་སྲུང་གི་དོན་ལུ་ཨ་ལུའི་ཨ་པ་དང་བཟའ་ཚང་ཚུ་གིས་རྒྱབ་སྐྱོར་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ཨ་ལུ་སྐྱེས་ཚར་ཞིནམ་ལས་ཡང་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེཝ་མ་ཚད་ད་རུང་ཨ་ལུ་སྐྱེས་ཚརཝ་ད་ཡང་ཨ་ལུ་དང་གཅིག་ཁར་ཁ་སླབ་པའི་སྐབས་དང་འབྲེལ་བ་འཐབ་པའི་སྐབས་མིག་ཏོ་གིས་འབྲེལ་བ་འཐབ་དགོཔ་ཡང་གལ་ཆེ་ཤོས་ཅིག་ཨིན། དེ་མ་ཚད་ཨ་ལུ་ཚུ་དང་གཅིག་ཁར་རྩེདམོ་མ་འདྲཝ་དཔེར་ན་ཨིབ་རྩེད་བོལ་ཕར་ཚུར་བཀོ་ནི་དང་ཅ་ཆས་རྩེད་ནི་ཚུ་རྩེད་དགོཔ་ཨིན། ད་རུང་རྩེདམོ་རྩེ་བའི་སྐབས་ཨ་ལུ་འདི་སྤུན་ཆ་རྒན་ཤོས་ཚུ་དང་གཅིག་ཁར་ཡང་རྩེདམོ་རྩེད་བཅུག་སྟེ་འབྲེལ་བ་འཐབ་བཅུག་དགོཔ་ཨིན། དེ་ལས་ཨ་ལུ་ལུ་སྲུང་ལྷག་བྱིན། ཞབས་ཁྲ་འཐེན། དེ་ལས་ཞབས་ཁྲ་རྐྱབ་སྟེ་སྤྲོ་བ་ཆེ་བའི་རྩེདམོ་ཚུ་གཅིག་ཁར་རྩེད་དགོ། ལྷག་པར་དུ་ཨ་ལུ་ཁོ་ར་གིས་རྩེདམོ་རྩེད་ནི་དང་ཕར་དང་ཚུར་སྤར་ནི་གི་དོན་ལུ་ས་གོ་ཉེན་སྲུང་དང་ལྡནམ་སྦེ་བཟོ་ནི་འདི་སེམས་ཁ་ལས་བརྗེད་ནི་མི་འོང་།